Hello, སྐུ་གཟུགས་བཟང་པོ། Welcome back to my channel and this is Chobel Vibes. ད་རེས་ཡང་ང་བཅས་ནཱ་འབྲུག་ལས་འོང་མི་ང་བཅས་ཀྱི་ད་ཨིན་ཊར་ནེ་ཤ་ནཱལ་སི་ཊུ་ཌེནཊ་སྦེ་འོང་མི་ཏེ་ང་བཅས་ནཱ་གསར་ད་ཅིག་ཁར་ཡོད་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ད་ཁོ་གི་གནས་སྟངས་འདི་ཚུ་ད་ནཱ་ལུ་ག་དེ་སྦེ་འགྱོ་དོ་ག་ད་ཁོ་དང་གཅིག་ཁར་ད་ཊོག་བཟུམ་ཅིག་སྦེ་ནཱ་ལས་མར་ཕུལ་དོ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་དང་པ་ར་ནཱ་གི་ངོ་སྤྲོད་ཅིག་ལགས། ཏེ་ཀོརསི་ག་ཅི་ར་འབད་དོ་ག་ཏེ་ནཱ་ལྷོདཔ་སྦེ་ག་དེམ་ཅིག་འགྱོ་ཡི་ག་ཨ་ནི་ཅིག་ལགས། ཡ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་རིས་ང་ར་གི་ངོ་སྤྲོད་ཐུང་ཀུ་ཞུ་བ་ཅིན་ང་ར་གི་མིང་ཨོ་རྒྱན་ཚེ་རིང་། ཏེ་ང་ར་གི་ཀོརསི་འདི་འབད་བ་ཅིན་Bachelors of Information Technology། ཏེ་མེ་ཇར་འདི་འབད་བ་ཅིན་Business Information System ཟེར་མི་འདི་ཨིན་ཟེར་ཞུ་དོ། ད་རིས་ནཱ་ལྷོད་སྦེ་ཏེ་ང་ཟླཝ་དྲུག་དེ་ཅིག་འགྱོ་ཡི་ཟེར་ཞུ་ནི་ཨིན་ལགས། ཏེ་ད་ཟླཝ་དྲུག་སླབ་ད་ལུ་ད་ཧ་ལམ་ཅིག་ཏེ་ཡང་སྟུ་མ་པ་ནཱ་གི་གནས་སྟངས་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ཚར་ཚརཝ་ཨིན་ནི་འདི། དེ་འབདཝ་ད་ལུ་ད་ཁྱོད་ཀོརསི་ད་ཌིག་རི་ནང་འབདཝ་མས་སྨོ། བེ་ཅེ་ལར་ཌིག་རི། ཨ་ནི་འབདཝ་ད་ལུ་ད་ང་བཅས་ནཱ་གི་ཨོསི་ཊྲེ་ལི་ཡན་གོ་ཝར་མེནཊ་གིས་འབདཝ་ད་ལུ་as a student visa ནང་འོང་བའི་གི་ཊའིམ་ནང་འདི་རེསི་ཊིཀ་ཤཱན་འདུག་པ་ཏེ་སྨོ། 24 hours གི། ཨ་ནི་འབདཝ་ད་ལུ་24 hours restriction གི་འདི་ཁྱོད་ཀྱི་སེམས་ཁ་ལས་འབད་བ་ཅིན་ཁྱོད་ཀྱི་ཇསཊ་ཨོ་པི་ནི་ཡཱན་བཟུམ་ཅིག་འབད་བ་ཅིན་ཏེ་24 hours འདི་ཁྱོད་ཀྱིས་ཨི་ནཕ་འདུག་ཟེར་མནོཝ་མས་ག། ཨ་ནི་གིས་ཁྱོད་ད་ཕིསི་འདི་ཚུ་འཐེན་ཚུགས་པས་ག། ཏེ་ཡང་ཅིན་ཨ་ནི་ད་ཨེ་ཝི་རི་ཌེ་གི་ཨེགསི་པེན་ཌི་ཅར་འདི་ཚུ་ག་དེ་སྦེ་འབད་དོ་ག། ག་དེ་སྦེ་ལང་ཚུགས་པས་ག། ཨ་ནི་ཅིག། ད་ང་ར་ཀོརསི་འདི་བེ་ཅེ་ལརསི་སྦེ་འབད་ནི་དེ་གིས་ཏེ་ལཱ་འབད་ནི་དུས་ཚོད་གནམ་མེད་ས་མེད་ཅིག་གམ་མིན་འདུག་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་ལུ་ད་ང་ར་གིས་ཡར་འབྲུག་ལས་འོངམ་ད་ར་ཏེ་ང་ར་འབད་ཚུགས་ཟེར་འོངམ་ཨིན། ཏེ་ད་ལས་ཕར་འབད་རུང་འབད་ཚུགསཔ་སྦེ་ར་འབད་དགོཔ་ཨིན་ཟེར་ཞུ་ནི། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་ར་ལཱ་ད་24 hours འབད་མི་ཅིག་ཚུད། ཏེ་འདི་ནང་ལུ་ཡང་ཅིན་རེཊ་ཧའི་འབད་མི། དེ་ལས་ང་ར་གི་ཌི་པེན་ཌེནཊ་འདི་གིས་ཨ་ཙི་ལཱ་24 hours འབད་རུང་ཏེ་རེཊ་ཧའི་འབད་མི་ཅིག། ཨ་ནི་འབདཝ་ད་ལུ་ཨ་ནི་བཟུམ་སྦེ་ཐོབ་འབད་བ་ཅིན་འདི་ང་བཅས་ཀྱིས་མ་པ་ཨེཌ་ཇསཊ་ཅིག་རྐྱབ་ཚུགས་ནི་མས་ཟེར་ཞུ་ནི་ཨིན། ལགས། ཏེ་འདི་སྦེ་མེན་ཡང་ཅིན་ལཱ་མེད། ཏེ་ཨ་རྟག་ར་ནཱ་ཀི་ལཱསི་ནང་འོང་དཔེ་ཆ་ལྟ་ཏེ་ལཱ་མེད། ཨ་ནི་འབད་བ་ཅིན་འདི་ཨ་ཙི་ཅིག་ལཱ་ཁག་རྐྱབ་ཚུགས་ནི་འདུག་ཟེར་ཞུ་ནི་ཨིན། ད་ང་གིས་བཟའ་ཚང་དང་འབྲེལ་བའི་གི་ཨ་ནི་དྲི་བ་ཅིག་དྲི་གེ་འདུག་པ་ལགས། ལགས། ཨ་ནི་འབདཝ་ད་ལུ་ཏེ་རེ་སྐབས་འབྲུག་རྒྱལ་ཁབ་ནང་ལུ་སྡོད་དོ་བཟུམ་ཅིག་མེན་མས་པ། ནཱ་གི་གནས་སྟངས་འདི་ཨ་ཙི་ཅིག་མ་འདྲཝ་ཅིག་སྦེ་འགྱོཝ་མས་པ་ཏེ་སྨོ། ག་ཅི་འབད་རུང་ཏེ་རེ་སྐབས་འདི་ད་ཨམ་སྲུ་ལཱ་ནང་འགྱོ་སྟེ་རང་ཁྱིམ་ནང་སྡོད། ཏེ་རེ་སྐབས་ད་རང་གིས་ལྟོ་བཟོ་བྱིན་དགོ་པས་ཨམ་སྲུ་ལུ། ཏེ་རེ་སྐབས་རང་གིས་རང་མ་ཁོམ་ད་རང་གི་ཨམ་སྲུ་གིས་འབདཝ་ད་ལུ་འདི་ནང་ལུ་དུས་ཚོད་འདི་ཚུ་ག་དེ་སྦེ་བཏོན་ཚུགས་པས་ག། ཏེ་ཡར་ལུ་སྡོད་དོ་བཟུམ་སྦེ་ར་དགའ་ཏོག་ཏོ་སྦེ་ར་སྡོད་དོ་ག། ཡང་ཅིན་ཨ་ཙི་རེ་ཐབས་བརྒྱ་ཨ་ནི་བཟུམ་སྦེ་ཨ་ཙི་རེ་དེ་སྦེ་འབད་ནི་འདུག་ག། ཨམ་སྲུ་དང་གཅིག་ཁར་ར་ད་བཟའ་ཚང་དང་འབྲེལ་བའི་གི་དྲི་བ་ཨིན། བཟའ་ཚང་དང་གི་དྲི་བ་འདི་ཨ་ཙི་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན། ཏེ་ད་ང་ར་འདི་དཔེ་ཆ་ལྟ་མི་སྦེ་ཏེ་ཨམ་འདི་ཕར་ལཱ་ནང་འགྱོ། ཏེ་ཏེ་རེ་སྐབས་མོ་ད་རུང་ལཱ་24 hour འབད། ཏེ་ཨ་ནི་འབདཝ་ད་ལུ་ཏེ་ཏེ་རེ་སྐབས་འདི་མོ་ལཱ་ནང་འགྱོ་མི་དགོ། ཨ་ནི་འབདཝ་ད་ལུ་ལྟོ་འདི་ཚུ་ཀྲིག་ཀྲི་སྦེ་མོ་ར་གིས་འབད། ཏེ་ང་ཡང་དུས་ཚོད་ཐོབ་ཨ་ནི་བཟུམ་སྦེ་འབདཝ་ད་ང་ར་གིས་འབད། ཏེ་རོགས་རྒྱལ་ཁབ་ནང་འདི་སྦེ་ཐབས་འདི་འབད་བ་ཅིན་འདི་བྱ་ཡང་མི་བྱ་བས། ཏེ་ཨ་ནི་འབད་ནི་གནམ་མེད་ས་མེད་འཐབ་འཛིང་འབད་ནི་གི་ལཱ་གནམ་མེད་ས་མེད་མི་བྱ། དམ་ཅིག་འབདཝ་ད་ལཱ་ཁག་གནམ་མེད་ས་མེད་ལཱ་ཁག་འདུག་སྨོ། དམ་ཅིག་ལུ་ལཱ་ཁག་འདུག། ཏེ་བློ་བཙོང་པ་སྒྲུབ། ཏེ་བློ་བཙོང་པ་ག་ཏེ་འགྱོ་མི་དགོ་པས། ལགས་ལགས། བཀའ་དྲིན་ཆེ། ད་ང་བཅས་ད་ཨོསི་ཊྲེ་ལི་ཡན་གོ་ཝར་མེནཊ་གིས་འབདཝ་ད་ལུ་ད་རུལ་འདི་ཚུ་གསརཔ་གསརཔ་ལེ་ཤ་ར་འོང་མས་པ་ཏེ་སྨོ། ད་འབདན་ད་for example ཁོང་གིས་ང་བཅས་ཀྱི་ཨེཇ་ཀེཔ་ཟེར་ད་ཏེ་35 years ད་ལྟོ་ཨིམ་པི་ལི་མེནཊ་འདི་མ་འབད་མས་པ། ད་ཁོང་གིས་ད་ག་ད་པོརོ་པོ་སཱལ་བཟུམ་ཅིག་སྦེ་ཁོང་གིས་ཨ་ནི་སྦེ་བཏོན་ཚར་ནུག་ག་ར་སྨོ། ཨ་ནི་འབདཝ་ད་ལུ་འདི་གིས་ཨ་ཙི་ཅིག་ཁྱོད་ཨ་ཙི་སི་ཀིའུར་ཕིལ་འབདཝ་མས་ག། ཝའི་ང་ལུ་ཡང་འདི་གིས་གནོད་ནི་མས་ཟེར་མི་ཅིག་ཨ་ཙི་ཅིག་འདྲོག་བྱེལ་འཐབ་སྦེ་ཨ་ནི་བཟུམ་ཅིག་འོང་མས་ག། ད་རུལ་འདི་མ་པ་ལས་ད་ཁོང་རྒྱལ་ཁབ་ག་ཅི་ལོ་ཨོསི་ཊྲེ་ལི་ཡན་གོ་ཝར་མེནཊ་གིས་འདི་ཅེནཇ་འབད་དེ་ར་སྡོད་མས། ཏེ་ཏེ་རེ་སྐབས་འདི་ཌི་པེན་ཌེནཊ་འདི་ལཱ་འབད་མི་བཏུབ་ལོ། ཏེ་རེ་སྐབས་འདི་སི་ཊུ་ཌེནཊ་འདི་ལཱ་འབད་མི་བཏུབ་ལོ། ཨོ་ཨིན་མས་ཨིན་མས། ག་ཧེ་གུ་ཧེ་བཟོ་བཞག། ཏེ་ང་བཅས་མགུ་འདི་འཐོམ་མས་ཞུ་ནི། ཏེ་དམ་ཅིག་ལུ་ཏེ་གཉིས་པ་ཅིག་འབདཝ་ད་ལུ་ཏེ་ང་བཅས་ཚ་གྱང་ཧ་ལམ་ཅིག་འོང་མས་ཞུ་ནི། ལགས། ཏེ་རོགས་ལ་ལུ་ལཱ་མ་ཐོབ་ཨ་ནི་འབད་མི་ཚུ་འདི་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ཏེ་ཁོང་གིས་རུལ་ག་ཧེ་གུ་ཧེ་བཟོ་བཞག། ཏེ་ང་བཅས་ལཱ་འབད་མ་ཆོག་པ་ཅིན་ཏེ་ནཱ་ཨ་ཙི་ཅིག་སྟབས་མ་བདེ་ཁག་ཅིག་འདུག་ཟེར་ཞུ་ནི་སྦེ། ད་དྲི་བ་འདི་ད་ཨ་ནི་ཡར་ལས་སྦེ་ཨ་ནི་བཟུམ་མེན་པར་དྲི་བ་འདི་ག་ཅི་འོངམ་ཅིག་བཀོད་ནི་སྦེ། ཨ་ནི་འབདཝ་ད་ལུ་ད་ཁྱོད་ཀྱིས་འགོ་དང་པ་འོང་བའི་གི་ཊའིམ་ནང་ལུ་ཏེ་ཁྱོད་ལཱ་འཚོལཝ་ད་ལུ་ག་དེ་སྦེ་གནང་དོ་ཡི་ག་ཨ་ནི་གི་སྲུང་ཅིག་འོང་པ་ཏེ་རང་ལུ་མ་པ་ལས་གནང་དོ་མས་པ་ཏེ་སྨོ། ཨ་ནི་གི་སྲུང་ཅིག་ཁྱོད་ཀྱིས་སྐྱོ་སི་སི་ད་དགའ་མགུ་ནོར་སི་སི་ཡང་ཅིན་འདྲོག་སི་སི་ཡང་ཅིན་ཕངས་སི་སི་ ཨ་ནི་བཟུམ་ཅིག་གསུང་ཅིག་ཡོད་པ་ཅིན་ཁྱེད་ག་དེ་སྦེ་གནང་དོ་ཡོད་ག། ཡང་ཅིན་གནང་མ་དོ་ག། ཏེ་འཇམ་ཏོང་ཏོ་སྦེ་ཐོབ་ཚུགས་ཅི་ག། ཨ་ནི་ཅིག་ཏེ། མ་པ་གནང་དོ་ཡི་ཟེར་གནམ་མེད་ས་མེད་ཅིག་མེད་ཟེར་ཞུ་ནི་ཨིན་ལགས། ཏེ་འདི་ག་ཅི་སྦེ་ཟེར་བ་ཅིན་ཏེ་དང་པ་ཅིག་ལུ་ནཱ་བྷུ་ཊཱན་ལས་ནཱ་ཨོསི་ཊྲེ་ལི་ཡ་ལྷོདཔ་ད་ལུ་ཏེ་ང་ར་གི་ཕོ་རྒནམ་གཅིག་ཁར་བདུན་ཕྲག་གསུམ་དེ་ཅིག་སྡོད་ཡི་ཟེར་ཞུ་ནི་ཨིན། ཐོབ། ཏེ་ཁོང་གིས་ལགས། བདུན་ཕྲག་གསུམ་སོང་། ཏེ་བདུན་ཕྲག་གསུམ་རྒྱབ་ལས་ང་ར་ཨམ་འདི་གིས་ཏེ་ལཱ་ཆུང་ཀུ་ཅིག་ཐོབ་ཅི་ཟེར་ཞུ་ནི་ཨིན། ལགས། ཏེ་ཤུལ་ལས་འབདཝ་ད་ཏེ་ངེའི་ཨམ་གིས་ཨམ་དང་གཅིག་ཁར་ཆ་རོགས་ཅིག་དགོ་པས་ཟེར་ཏེ་སྦྱིན་བདག་ཁོ་ར་གིས་དེ་སྦེ་གསུངས་ཏེ། ཏེ་དེ་འཕྲལ་ལས་ར་ང་ཤོག་སླབ། དེ་ལས་ཕར་འགྱོ་ཧོད་ཆུ་སྦེ་ཨ་ནི་ལཱ་འབད་ཡི་ཟེར་ཞུ་ནི། ཨ་ནི་སྦེ་ཐོབ་ནུག་སྨོ། ཨ་ནི་ཐོབ་ཅི། ཡ་འབྲུག་རྒྱལ་ཁབ་ནང་ལུ་སྡོདཔ་ད་ལུ་ཏེ་ག་ཅི་གནང་མི་ཞུ་ཡི་ཨ་ནི་ཅིག། ད་འབྲུག་རྒྱལ་ཁབ་ཀྱི་སྐོར་ལས་ཞུ་བ་ཅིན་ཏེ་ང་ཡར་འབྲུག་གི་དངུལ་ཁང་ནང་ལུ་ཕྱག་ཞུ་སྦེ་སྡོད་ཡི་ཟེར་ཞུ་ནི་ཨིན། ཏེ་འདི་ནང་ལུ་ག་ཅི་སྦེ་སྡོད་ཡི་ཟེར་བ་ཅིན་ཏེ་ང་ཨའི་ཊི་ཌི་པཱརཊ་མེནཊ་ནང་ལུ་ཨའི་ཊི་གི་ལགས། ལས་རོགས་ཅིག་སྦེ་ལས་རོགས་ཅིག་སྦེ་ཕྱག་ཞུ་སྦེ་སྡོད་ཡི་ཟེར་ཞུ་ནི་ཨིན། ལགས། ཨ་ནི་འབདཝ་ད་ལུ་ཡར་ལས་དགོངསམ་ཞུ་སྟེ་འོངམ་མས་སྨོ་ལགས་ནཱ་ལུ། དགོངསམ་ཞུ་སྟེ་འོངམ་ད་ལུ་འཕྲལ་འཕྲལ་སྐབས་འདི་ད་ང་དགོངསམ་མ་ཞུ་རུང་ཀྲིག་བཏང་ནུག་ཟེར་མི་ཅིག་ཨ་ནི་བཟུམ་གྱི་ཅིག་སེམས་ཁར་མནོ་སྟེ་འོངམ་མས་ག་ལགས། འཕྲལ་འཕྲལ་སྐབས་ནཱ་དྲོ་པ་ལོང་ལཱ་ནང་འགྱོ་ད་རུང་ཡང་རང་འདི་དང་གཅིག་ཁར་ལུ་དཔེ་ཆ་ཡང་ལྟ་དགོ་པ་ལུ་ཨ་ཙི་ཅིག་གནང་དོ་མས་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་ཝའི་ང་ཡོད་ནཱ་ལས་དགོངསམ་མ་ཞུ་རུང་ཀྲིག་བཏང་ནུག་ཟེར་མི་ཅིག་ད་བློ་འགྱོད་ཅིག་འོངམ་མས་ག་ཅི་ལགས་ནཱ་གིས། མ་པ་ངེའི་ཕྲང་སྟེ་ར་ཞུ་བ་ཅིན་ཏེ་ང་འདི་བློ་འགྱོད་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ཏེ་ང་ཡར་ལས་ར་དོན་ཆེ་ར་ནཱ་དཔེ་ཆ་ལྟ་ནི་སྦེ་འོངམ་ཨིན། ལགས། དཔེ་ཆ་ལྟ་ལཱ་འབད་འབད། ལགས། ཏེ་གནམ་མེད་ས་མེད་བློ་འགྱོད་ཅིག་གནམ་མེད་ས་མེད་ག་ནི་ཡང་མེད། བློ་འགྱོད་ཅིག་མ་པ་ལས་ཏེ་མེད་ཟེར་མས་སྨོ། མ་པ་རང་གི་མི་ཚེ་ལེགས་བསྒྱུར་སྨོ། ང་བཅས་མི་ཚེ་ད་གནས་སྟངས་འདི་ལེགས་ཤོམ་བཟོ་བར་འོངམ་མས་མ་པ། ཨ་ནི་སྦེ་ར་བཞུགས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨོབ་ཊི་མིསི་ཊིག་སྦེ་འོང་ཨ་ནི་འབདཝ་ད་ལུ། ད་ནཱ་ལུ་ཨ་ལོ་ཡོད་ག་སྨོ་ལགས་ཨ་ལོ། ད་ཨ་ལོ་ཟེར་རུང་ང་ར་གི་བུ་ལོ་གཉིས་དེ་ཅིག་ལང་ཡི་ཅིག་འབད་མི་ཅིག་ཡོད་ལགས། ཏེ་ཨ་ནི་ཨ་ལོ་གནམ་མེད་ས་མེད་དྲནམ་མས་ག་ལགས་ད། ད་ཨ་ལོ་འདི་ད་ཕམ་ཅིག་འབད་འབད་སྒང་ལས་ཏེ་རང་གི་ཏེ་སེམས་ཁ་ལུ་ག་མ་དྲནམ་མ་དྲནམ་ག་འོང་ཏེ་སྨོ་ཨ་ལོ་འདི། ཨ་ལོ་འདི་དྲན་དྲན། ད་ག་དེམ་ཅིག་སྦེ་དྲནམ་མས་མ་པ་ཨ་ནི་དྲི་བ་འདི་གནམ་མེད་ས་མེད་དགའ་དགོ་མནོ་མཐོང་ལ་ལུ་ཅིག་གིས་འབད་བ་ཅིན་ག་དེམ་ཅིག་དྲནམ་མས་ག་དེམ་ཅིག་བརྒྱ་ག་ཅི་ལོ་ད་བརྒྱ་ཆ་ལས་འབད་བ་ཅིན་ག་དེམ་ཅིག་དྲནམ་མས་ཁྱོད་ཨ་ལོ། བརྒྱ་ཆ་ལས་བརྒྱ་ཆ་ཨིན་ན། ཡ་བརྒྱ་ཆ་ལས་བརྒྱ་ཆ་ར་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ད་ལྟོ་ནཱ་ལུ་དཔེ་ཆ་ལྟ་སྦེ་ད་ཁྱོད་ཀྱི་རྐྱངམ་གཅིག་གི་མི་ཚེ་བསྒྱུར་བཅོས་རྐྱབ་ནི་གི་མེན་པར་ད་ཅིག་འདི་རང་གི་ཨ་ལོའི་སྐོར་ལས་མནོ་བསམ་བཏངམ་མས་པ་ཏེ་སྨོ། ཨིན། ད་ཁྱོད་ད་ཨ་ལོ་གི་ཐད་ཁར་འབད་བ་ཅིན་ཡང་ཅིན་ཁྱོད་ནཱ་ར་སྡོད་སྦེ་ད་ཨ་ལོ་ཡང་ད་ཤེས་ཡོན་ཏེ་ཤེས་ཡོན་ཏེ་ནཱ་ལས་ར་བྱིན་ནི་སྨོ་ཟེར་ཨ་ནི་སྦེ་ཆ་བསམ་དོ། ཡང་ཅིན་ཁྱོད་ནཱ་ལས་ཏི་རུ་ཨོ་ཏོ་ཏོ་ཅིག་བཟོ་དཔེ་ཆ་ཡང་ལྷབ་སྨོ། ལྷབ་ཚར་སྦེ་ཡང་ཅིན་ང་བཅས་འབྲུག་རྒྱལ་ཁབ་ནང་ལོག་འགྱོ་སྦེ་ཨ་ལོ་གི་མི་ཚེ་འདི་ཡར་ལུ་ར་ལེགས་ཤོམ་བཟོ་ཚུགས་པའི་གི་རེ་བ་སྨོ་ག་དེ་སྨོ། ད་ནཱ་རོགས་རྒྱལ་ཁབ་གཞུང་གིས་ར་གོ་སྐབས་གནང་ཨ་ནི་བཟུམ་སྦེ་འབད་བ་ཅིན་ཏེ་ང་རའི་ཨ་ལོ་ཡང་ནཱ་འཁྱིད། ཏེ་ཨ་ལོ་ལུ་ཡོན་ཏན་ད་ལྟ་རྒྱ་མཐོང་རྒྱ་ལེགས་ཤོམ་ཐོབ་ནི་མས་ཟེར་ཞུ་ནི་ལགས། ཏེ་འདི་མེན་ཡང་ཅིན་ནཱ་གནམ་མེད་ས་མེད་ཁོང་གིས་རྒྱལ་ཁབ་ནང་ལཱ་འབད་ནི་རེ་མ་བཏུབ་དཔེ་ཆ་ལྟ་ནི་རེ་མ་བཏུབ་སྦེ་འབད་བ་ཅིན་ཏེ་ང་ར་ཡང་འབྲུག་རྒྱལ་ཁབ་ནང་འགྱོ། ཏེ་ཨ་ལོ་ལུ་ཡང་ཡོན་ཏན་ལེགས་ཤོམ་སྦེ་གནང་ནི་ཨིན་ཟེར་ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་མས་པ། ད་རེས་ལགས། དྲི་བ་ཟེར་སླབ་རུང་ཡང་ཨ་ནེམ་ཅིག་ར་ཨིན་མས། མ་པ་ནཱ་སྡོདཔ་ད་ལུ་ཏེ་སེམས་དགའ་ཏོག་ཏོ་སྦེ་ར་འདུག་འདུག་སྨོ། འདུག་ཡོད་ལགས། དགའ་ཏོག་ཏོ་སྦེ་ར་ཡོད་ལགས། ཏེ་ད་ལས་ཕར་འབད་རུང་ཡང་སེམས་དགའ་ཏོག་ཏོ་སྨོ། ཏེ་ད་མཇུག་ལུ་ནཱ་གི་ཁ་ཐུག་ལས་བསམ་འཆར་རེ་འབད་རུང་ཡང་ག་ཅི་ར་འབད་དེ་འབད་ཟེར་ཅི་རུང་ཡང་ང་བཅས་འབྲུག་མི་ཡོངས་ད་ལྟོ་ནཱ་ལྟདམོ་གཟིགས་གནང་མི་ཚུ་ལུ་ད་བསམ་འཆར་ཁྱོད་ཀྱིས་འབད་བ་ཅིན་ག་ཅི་ཅིག་ཁོང་ལུ་ག་ཅི་ཡང་ཅིན་ཞུ་ནི་ཅིག་ཡོད་ག་ལགས། ཞུ་ནི་ཅིག་ཨ་ནི་ཅིག། ད་ཞུ་ནི་ཟེར་རུང་ཏེ་ད་ཨོསི་ཊྲེ་ལི་ཡ་གོ་ཝར་མེནཊ་གི་རུལ་འདི་ཅེནཇ་འབད་དེ་ར་སྡོད་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་རང་ཡར་ལས་འཆར་གཞི་བརྩམ་ཨ་ནི་བཟུམ་སྦེ་འབད་མི་འདི་ཚུ་ད་ལེགས་ཤོམ་སྦེ་མནོ་བསམ་བཏང་དགོ་པས། ལེགས་ཤོམ་སྦེ་མནོ་བསམ་བཏང་བརྩམ་ཚར་ཏེ་ཡོད་མི་འདི་ཚུ་འདི་ཁྱད་མིན་འདུག་ལགས། ཏེ་ད་ལྟོ་བརྩམ་ནི་འགོ་བཙུགས་སྒང་ཡོད་མི་འདི་ཚུ་འདི་ཐུགས་བསམ་ལེགས་ཤོམ་སྦེ་བཞེས་སྦེ། ཨོ་ད་ཨ་ནི་འབད་བ་ཅིན་ཕིའུ་ཅར་ལེགས་ཤོམ་སྦེ་བལྟ་སྦེ་བྱོན་གནང་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ལྟོ་ཏེ་ནཱ་ཨོ་རྒྱན་ཚེ་རིང་སྨོ་ལགས། ཨོ་རྒྱན་ཚེ་རིང་གཅིག་ཁར་ཏེ་ད་ང་བཅས་ནི་ད་དྲི་བ་དྲིས་ལན་གྱི་འདི་ཨ་ནེམ་ཅིག་སྦེ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་དོ་ལགས། ཨ་ནི་འབདཝ་ད་ལྟདམོ་གཟིགས་མི་འདི་ཚུ་གིས་ལེགས་ཤོམ་སྦེ་གཟིགས་གནང་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ད་ཆོས་འཕེལ་བའིབསི་ནང་ལུ་subscribe, like and share ཅིག་ཟེར་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ། བཀའ་དྲིན་ཆེ་ལགས།